ས་གཞི་གང་ས་གཞི་ཁྱབ་སྟེ་གི་སྦེ་འབད་ཞིནམ་ད་སྦྱིན་བདག་གི་བསོད་ནམས་ཆེ་ཡི་གི་བཀྲ་ཤིས་སྦྱིན་བདག་སྐུ་ཚེ་རིང་ཡི་གི་བཀྲ་ཤིས་ཡོད་སྨ་རེ་ཟེར་མས། བཀྲ་ཤིས་ཤོག་ཟེར་སླབ་མས། ད་ངེ་གི་ཁ་ལས་ཐོན་མི་གི་བཀྲ་ཤིས་པའི་གི་ཚིག་འདི་གིས་སྦེ་བཀྲ་ཤིས་པའི་ཚིག་གི་མཆོད་པ་འདི་གིས་སྦེ་འབད་ཞིནམ་ད་ཨ་ནི་གི་རྟེན་འབྲེལ་འདི་དེ་ལས་ཏེ་གླིང་ལུ་འཛོམས་པར་ཤོག་ཅིག་ཟེར། གླིང་དཀར་སྟོད་ཀྱི་རྒྱལ་ཁབ་འདི་ནང་ལུ་ད་མདོར་བསྡུ་བ་ཅིན་དཔོན་གྱི་དབུ་འཕང་དགུང་ལས་མཐོ། དེ་ལས་ཏེ་དཀོན་མཆོག་གསུམ་གྱི་དབུ་འཕང་འདི་ཚུ་ཏེ་དགུང་ལས་མཐོ། ད་དེ་ཚུ་གི་རྟེན་འབྲེལ་འདི་རྒྱལཔོ་ཁྱོད་ལུ་དཔོན་ཁྱོད་ལུ་བབས། དཔོན་ཁྱོད་ལུ་བབས་པའི་སྒང་ལས་ཁྱོད་ཀྱི་དབུ་འཕང་འདི་དགུང་ལས་ཡར། ད་ཁྱོད་ཀྱི་དབུ་འཕང་འདི་དགུང་ལས་ཡར་བའི་སྒང་ལས་ཁྱོད་ཀྱི་དེ་ལས་ཏེ་བྱིངས་འདི་དེ་ལས་ཏེ་འབངས་མི་སེར་ལུ་ཕོག། ཏེ་འབངས་མི་སེར་ལུ་ཕོག་པའི་སྒང་ལས་ད་འབངས་མི་སེར་དེ་ལས་ཏེ་དེ་དང་བསྟུན་ཏེ་སྦེ་གི་དགའ་བ་དང་སྤྲོ་བའི་གི་དེ་ལས་ཉིམ་འདི་ཤར། ད་ཨ་ནི་བཟུམ་གྱི་རྟེན་འབྲེལ་འདི་ཚུ་ག་ར་གླིང་དཀར་སྟོད་ལུ་ཏེ་འཛོམས་པར་ཤོག་ཅིག་ཟེར། ད་ཨ་ནི་དེ་ལས་མར་ལས་ཡར་ད་ཏེ་སྤྱི་དཔོན་གྱི་དེ་ལས་གཟིམ་ཅུང་གི་སྒོ་ཁ་ལས་ད་ཨ་ནི་གི་བསོད་སྙོམས་ལྷང་མི་གི་མི་ཅིག་གིས་ད་ཨ་ནི་སྦེ་རྟེན་འབྲེལ་གྱི་ཚིག་ཅིག་ཨ་ནི་སྦེ་བརྗོདཔ་ཨིན་པས་ཟེར་མས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ཁྱིམ་སྒོ་གིམ་སྟེ་ང་ལུ་ལྷང་གནང་ཟེར་ལྷང་མི་འོངམ་བཟུམ་ཅིག་འབད་བ་ཅིན་དེ་ལས་ཏེ་དེ་ལུ་གནམ་མེད་ས་མེད་ཁ་ངན་ཚིག་ངན་མ་སླབ་པར་ཡོད་ནི་ཡར་སྦེ་བྱིན་ནི་མས། མེད་པ་ཅིན་ད་ཨ་ནི་འདི་ལུ་ད་ཏི་རུ་གཅིག་ར་ཨིན་རུང་ཏི་རུ་ལྔ་ཨིན་རུང་བཅུ་ཐམ་ཨིན་རུང་བརྒྱ་ཐམ་པ་སྟོང་ཕྲག་སྦེ་བྱིན་ནི་ནང་རང་སོ་སོ་གི་དབང་ཚད། ཨ་ནི་འདི་ཨ་ནི་རང་ལུ་ལྷང་གནང་ཟེར་སླབ་འོང་མི་འདི་གིས་དེ་ལས་ཏེ་གདོང་འདི་ཕར་ལོག་མ་བཏངམ་ཅིག་ངོ་འདི་མ་ཆགསཔ་ཅིག་འབད་དགོ་ཟེར་སླབ་མས། དེ་ལས་ཡང་དེ་ལས་ཏེ་ཆུམ་དགོ་ནི་ཟེར་བ་ཅིན་ཆུམ་ལེ་ཤ་བྱིན་ནི་བྱིན་མ་ཚུགས་རུང་ཉེ་ཚ་འབད་རུང་ཨ་ཙི་རེ་ཨ་ཙི་རེ་ཤིན་ཏུ་ཅིག་འབད་རུང་བྱིན་བཏང་དགོ་ཟེར་སླབ་མས། ད་ཨ་ནི་ཅིག་ཏེ་ལྷང་མི་གི་ཁ་ཐུག་ལས་བཟུམ་ཅིག་འབད་ས་ཅིག་རུང་ར་རོགས་ནཱ་ལས་ཕར་ཏི་རུ་ལྔ་བྱིན་པ་ཅིན་ཏི་རུ་ལྔ་གི་མེན་ན་ཏི་རུ་བཅུ་ཐམ་ཞུ་གནང་ཟེར། ཏི་རུ་བཅུ་ཐམ་བྱིན་པ་ཅིན་བརྒྱ་ཅིག་ཞུ་གནང་ཟེར། ཨ་ནི་ཚུན་ཚོད་འབད་ཐབས་མི་ཞུ་ཟེར་ཨིན་པས་ལགས། རང་གི་བཞེས་སྒོ་དགོ་ནི་ཨིན་པ་ཅིན་ཕོཝ་འགྲངས་མི་བཞེས་སྒོ་འདི་ལྷང་རྐྱབ། ཏི་རུ་དགོ་ནི་ཨིན་པ་ཅིན་ཏེ་ནཱ་ལས་ལྔ་ལྷང་ཕར་ལས་ལྔ་ལྷང་། ཁྱོད་ལུ་ཏི་རུ་བརྒྱ་ཅིག་དགོ་ནི་འབད་བ་ཅིན་ནཱ་ལས་ལྔ་ལྷང་ཟེར་མས། ཕར་ལས་ལྔ་ལྷང་། དེ་ལས་ཕར་ལས་ལྔ་ལྷང་སྦེ་ད་ཨ་ནི་སྦེ་འབད་ནི་མ་གཏོགས་ཅིག་ལུ་ཨིན་ཅི་མིན་ཅི་ར་དེ་ནང་ལས་རོགས་ནཱ་སྦྱིན་བདག་ཡང་མིན་འདུག་ས། སྦྱིན་བདག་གིས་ཏི་རུ་ལྔ་འདི་བྱིནམ་ད་ལུ་ཏེ་ས་ས་དི་དི་སྦེ་བཀའ་དྲིན་དགའ་ཚོར་དང་བཅས་པ་སྦེ་ཞུ་འབག། དེ་ལས་སྦྱིན་བདག་འདི་ལུ་དགེ་རྩ་འདི་ཚུ་བསྔོ་སྦེ་འབད་ནི་མེན་པར་སྦྱིན་བདག་གིས་ཏི་རུ་ལྔ་བྱིན་པ་ཅིན་ཨ་དེ་གིས་ང་ག་ཅི་ཕན་མི་ཐོགས་པས། བརྒྱ་ཅིག་ཞུ་གེ་ཟེར་སླབ་ཡོདཔ་ཅིག་ཁར་སྦྱིན་བདག་ཁོང་ཁྲོ་ལོང་། རང་བསོད་སྙོམས་ལྷང་མི་རང་གིས་ཨ་ནི་གཉིས་ཆ་ར་འབད་ནི་མི་འོང་ཟེར་སླབ་མས། ཨ་ནི་ང་བཅས་ར་གིས་བསོད་སྙོམས་ལྷངམ་ད་ལུ་བསོད་སྙོམས་ལྷང་མི་གི་ཁ་ཐུག་ལས་ཀྱི་སྒྲིག་གཞི་ཟེར་སླབ་མས། ད་རེས་ནངས་པ་ཁ་ནང་འབད་བ་ཅིན་ལམ་ལུགས་ཡོད་ལགས། སྦྱིན་བདག་གི་ཁ་ཐུག་ལས་ད་ཨ་ནི་བཟུམ་སྦེ་ཏེ་གུས་དང་བཅས་པ་དབྱེ་བ་ཡིས་ཟེར་ཏེ་སྦྱིན་བདག་འདི་ཚུ་གིས་ཕར་ལས་བྱོན་ད་ལུ་ཅང་ལོ་ག་ཅི་ཟེར་ན་ཅི་ཟེར་མེན་པར་རང་གིས་བྱིན་མི་འདི་གུས་ཞབས་དང་བཅས་པའི་གི་ཐོག་ལས་སྦེ་ལགཔ་གཡས་པ་གིས་ཨ་ནི་བྱིན་མི་འདི་ལགཔ་གཡས་པ་གིས་སྦེ་ད་ཨ་ནི་སྦེ་བྱིན་དགོ་ཟེར་ཏེ་ཨ་ནི་ཨིན་མས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་སྦེ་མར་ལས་ཏེ་གླུ་འདི་ཚུ་ཕུལ། སྦྱིན་པའི་གི་ཕན་ཡོན་འདི་ཚུ་བཤད། དལ་འབྱོར་གྱི་མི་ལུས་རིན་པོ་ཆེ་འདི་ཚུ་ལུ་མི་ལུས་རིན་པོ་ཆེ་འདི་ཐོབ་ད་ལུ་ཆོས་ཅིག་སྒྲུབ་དགོ་སྨ་རེ་ཟེར། ཆོས་ཐོབ་ཡི་གི་དཔོན་ཨིན་པས་ཟེར། དཔོན་གྱི་ངག་གི་དཔོན་གྱི་དབང་ཚད་འདི་ཁར་བཀལ་ཏེ་གི་སྦེ་མ་སྡོད་པར་མི་ལུས་རིན་པོ་ཆེ་འདི་ཆོས་འབད་དགོ་ཟེར། དེ་མེན་པར་ད་ལྟོ་ཁྱོད་ར་དཔོན་སྦེ་ཨིན་ཟེར་ཅི་རུང་ར་ལྟ་མ་ཁྱོད་འོག་ཁང་ནང་ཡང་ལྷོད་འོང་ཟེར། ད་ལྟོ་ཁྱོད་ར་དཔོན་ཨིན་ཟེར་ཅི་རུང་ར་ཕྱུགཔོ་ཨིན་ཟེར་ཅི་རུང་ར་ལྟ་མ་ཁྱོད་མར་སྤྱང་ཀ་ལུ་ལྷོད་འོང་ཟེར། ཨ་ནི་བཟུམ་གྱི་གོ་བརྡ་འདི་ཚུ་སྤྲོད་སྦེ་འབད་དེ་བསོད་སྙོམས་ཅིག་ལྷང་དགོ་པས་ཟེར་ཏེ་བསོད་སྙོམས་ཡང་གཞན་མི་དགོ་ཟེར་མས། ཟ་ནི་འཐུང་ནི་ཅིག་ཞུ་གེ་ཟེར་ཏེ་ད་ཨ་ནི་སྦེ་གསུངམ་ད་ལུ་སྤྱི་དཔོན་འདི་ཡར་ལས་མར་གཟིགས་ཏེ་ར་བཞུགས་བཞུགསཔ་འབད་ནི་འདི་གིས་ཏེ་སྤྱི་དཔོན་འདི་མནོ་བསམ་བཏང་སྡོད་སྡོདཔ་ཨིན་ཟེར་སླབ་མས། ད་ག་ཅི་ཅིག་འདི་ཨིན་མས། རྟེན་འབྲེལ་ཅིག་འདི་བཟང་ར་བཟང་ཡི། ད་ལམ་རང་གི་བསོད་ནམས་ཅིག་ཡར་འབག་འགྱོ་བའི་ལམ་ཡང་བདེ་ཟེར་དཔེ་སླབ་ནི་ཡོད་དོ་མས་ལགས། རང་དཔའ་བོ་ཨིན་པ་ཅིན་རང་གིས་རྐྱབ་མི་གི་མཚོན་ཆ་དེ་གནོད་མེད་ཟེར་ཅི་རུང་ར་དེ་ལས་ཏེ་གི་ཅུང་དེ་གནོད་ཡོདཔ་བཟུམ་སྦེ་འགྱོཝ་མས་ཟེར། ཏེ་རང་ལུ་ཐོབ་ཅིག་ཡོད་པ་ཅིན་རང་ལུ་དགའ་མི་ལེ་ཤ་ཡོད་ཟེར་གྱི་དཔེ། ད་ཨ་ནི་སྦེ་དེ་ལས་འཇིག་རྟེན་གྱི་དཔེ་གཏམ་ལུ་ཏེ་ལེ་ཤ་སླབ་སྟེ་འདུག་པ་ཏེ་སྨོ་ལགས། དེ་ལས་ཏེ་ཁ་རྗེ་དབང་ཐང་རླུང་རྟ་ཡར་ཏེ་འབག་པའི་ཉིནམ་ལུ་དེ་ལས་མར་ས་ཁ་གི་རོགས་ལམ་འགྱོ་བའི་གྲངས་སུ་ཨིན་ཟེར་ཏེ་ཨ་ནི་བཟུམ་སྦེ་གི་དཔེ་བཟུམ་སྦེ་ཨིན་མས་ཟེར། ད་ད་རིས་མར་ལས་སྒོ་ཁ་ལས་ཡར་བལྟ་སྟེ་གི་སྦེ་མགུར་མ་ད་ཨ་ནི་སྦེ་གི་གནང་མི་འདི་ཏེ་ཁོ་གི་སྤྱི་དཔོན་གྱི་སེམས་ཁ་ལས་འདི་ཐད་རི་བ་རི་གྲུབ་ཐོབ་ཐང་སྟོང་རྒྱལཔོ་ཅིག་ཐང་སྟོང་རྒྱལཔོ་འདི་ར་ཨིན་མས་ཟེར་མནོ་བསམ་བཏང་ཤིག་ཟེར་སླབ་མས། ངེ་གི་སྒོ་ཁ་ལུ་ཡོད་མི་གི་མགུར་མ་བཏང་མི་འདི་ཐད་རི་བ་རི་ར་གྲུབ་ཐོབ་ཐང་སྟོང་རྒྱལཔོ་འདི་མེན་ན་མནོ་ཅིག་འདུག་ཟེར། ང་བཅས་ཀྱི་བསམ་པའི་གི་དོན་དག་འདི་ ལས་རྟེན་འབྲེལ་འདི་ཚུ་ངམ་ངམ་ཤུགས་ཀྱིས་སྦེ་འགྲིག་འགྱོ་ནི་གི་དུས་ཚོད་ཅིག་ཨིན་པས་ཟེར་སྦེ་འབད་ཞིནམ་ད་དེ་ལས་ཏེ་ཡར་ལས་མར་ཏེ་ཁོ་ཡང་དེ་ལས་ཏེ་ཡར་བཞེངས་མི་ཤོང་སྟེ་རབ་གསལ་ནང་ལས་མར་དེ་ལས་ཏེ་མར་ཐོན་ཏེ་གི་སྦེ་ནཱ་ཏེ་སྦེ་གཟིགས་གཟིགསཔ་ཨིན་ཟེར་ཨིན་པས་ལགས། ཏེ་གཟིགསཔ་ད་འབད་བ་ཅིན་གྲུབ་ཐོབ་འདི་དེ་ལས་ཏེ་དབུ་སྐྲ་འདི་རིངམ་སྦེ་བཞག། དེ་ལས་ཏེ་ཞལ་གྱི་རྒྱཝ་འདི་ཚུ་ནཱ་ལས་མར་རིངམ་སྦེ་བཞག་སྦེ་དེ་ལས་ཏེ་ཤ་གི་ཞབས་ཆ་འདི་དེ་ལས་ཏེ་དམརཔོ་དང་སྨུགཔོ་ཏེ་ང་བཅས་གདོང་ཉི་མ་གིས་འཚིག་འཚིགཔ་བཟུམ་སྦེ་ཏེ་ཨ་ནེམ་ཅིག་འདུག་ཟེར་ཨིན་པས་ལགས། ཏེ་ནཱ་ལས་མར་སྐུ་གཟུགས་ཁ་ལས་མར་ལུ་ཡང་དེ་ལས་ཏེ་སྒོམ་ཐག་འདི་ཚུ་ཡང་ཅིག་བཏགས། ཏེ་ཨ་ནི་སྦེ་བཞེས་སྒོམ་ས་འདི་ཚུ་ཡང་བཞེས། ད་དེ་ལས་ཏེ་ཕྱི་ལས་ཀྱི་བཞེས་ནི་ན་བཟའ་འདི་དེ་ལས་ཏེ་སྒོམ་ཆེན་གྱི་ཚུལ་གྱིས་སྦེ་ཏེ་སྔགས་པ་གི་ཚུལ་གྱིས་སྦེ་ན་བཟའ་དཀརཔོ་ཅིག་གིས་སྤུར་སྦེ་ཨིན་པས་ཟེར་མས། དམརཔོ་སྦེ་མེན་མས་ཟེར་ཨིན་མས་ལོ། ད་དེ་ལས་ཏེ་སྙན་ཁ་ལས་མར་ཡང་དུང་གི་སྙན་རྒྱན་འདི་ཚུ་བཏགས་སྦེ་ད་ཨ་ནི་སྦེ་འདུག་ཟེར་ཨིན་པས། དེ་ལས་ཏེ་ཕྱག་ལུ་དེ་ལས་ཏེ་སྦ་གི་ཁའུ་ཅིག་བསྣམས་སྦེ་ཕྱག་ཁ་འདི་ཨ་ནེམ་ཅིག་བསྣམས་སྦེ། དེ་ལས་ཏེ་ཞལ་མཇལ་བ་ཅིན་ཏེ་རྣ་བ་འདི་ཚུ་འགྱུར་ཏེ་གི་སྦེ་སྤྲོ་སིང་སི་བཟོ་ཚུགས་པའི་གི་གསུང་ཐོས་པ་ཅིན་དད་པ་སྐྱེ་སི་སི་ཅིག། ད་ཨ་ནི་སྦེ་མར་སྒོ་ཁ་ལུ་མཇལཝ་ད་ལུ་ད་དེ་ལས་ཏེ་སྤྱི་དཔོན་གྱི་ཐེ་རི་བ་རི་ར་འདི་གྲུབ་ཐོབ་ཐང་སྟོང་རྒྱལཔོ་འདི་ཨིན་པས་ཟེར་ཐག་བཅད་དེ་གི་སྦེ་འབད་ཞིནམ་ཏེ་ཁོ་གིས་ཏེ་དཔེ་ཨིན་པས། རྩེ་དྲུག་རྒྱས་པ་ཅིན་ཏེ་སེང་གེ་དཀརམོ་ཐེ་རི་བ་རི་ཨིན་ཟེར། ད་འདི་སེང་གེ་དཀརམོ་འཆམ་སའི་གངས་ལུ་མ་གཏོགས་ཅིག་ལུ་དེ་ལས་འདི་མེད་ཟེར། གཤོག་དྲུག་མཐའ་ནས་རྒྱས་པ་ཅིན་བྱ་ཐང་དཀར་རྒྱལཔོ་འདི་སྟེང་དེ་ར་ཨིན་ཟེར། དགུང་གི་ནམ་མཁའ་གཅོདཔ་འདི་ཐག་ཆོད་འབད་ཤེས་ར་ཨིན་ཟེར། འཛོམས་དྲུག་ལུས་ལ་ཚང་པ་ཅིན་སྟག་ཨིནམ་འདི་ཐག་ཆོད་འབད་ཤེས་ཨིན་ཟེར། ཙན་དན་ནགས་ལུ་འགྲོཝ་ཐག་ཆོད་འབད་ཤེས་ཨིན་ཟེར། ད་མདོར་བསྡུ་བ་ཅིན་བསམ་པའི་གི་དོན་འགྲུབ་པའི་ལོ་རྒྱུས་མས། ངེ་གི་སྒོ་ཁ་ལུ་བླམ་གྲུབ་ཐོབ་ཐང་སྟོང་རྒྱལཔོ་འཁོར་ནི་འཁོར་ནི་གཞན་གྱིས་འཁོར་མི་ཚུགས་ཟེར་སླབ་པའི་ལོ་རྒྱུས་ཅིག། དེ་ལས་གཅིག་གི་ཁ་ཐུག་ལས་རྟགས་དང་རྟེན་འབྲེལ་ག་ཅི་ར་འགྲིག་ད་ས་སུ་ཅི་རུང་ར་ཏེ་ཐེ་རི་བ་རི་ར་དེ་ལས་ཏེ་གྲུབ་ཐོབ་ཨིན་ཟེར་ཁོ་གིས་ཐག་བཅད་འབད་ཞིནམ་ད་དེ་ལས་ཏེ་ཁོ་ཡར་ལས་མར་ཐོན་ཐོན་འབད་ཞིནམ་ད་ལོ་རྒྱུས་ཅིག་དྲི་དགོ་པས་ཟེར་མནོ་བསམ་བཏང་། ཁོ་རའི་གི་སེམས་ཅིག་ནང་ལས་ཏེ་མར་དེ་ལས་སྒོ་ཁ་ལུ་རྒྱལ་པོ་སྒོ་དེ་ཁ་ལུ་བྱོན་འབད་ཞིནམ་དེ་ལས་ཏེ་ཁོ་གིས་ཡ་གྲུབ་ཐོབ་ནཱ་བྱོན་མི་འདི་ཏེ་འོ་བརྒྱལ་ཡི་ཟེར། ད་རྟོགས་པའི་གི་རང་ས་མ་གྲོལཝ་བཟུམ་ཅིག་འབད་བ་ཅིན་ཐུགས་རྗེ་གིས་གཞན་གྱི་དོན་མཛད་ནི་འདི་དཀའ་ལས་ར་ཨིན་ཟེར། ད་ད་ལྟོ་ཁྱོད་ཀྱི་ཁ་ལས་དེ་ལས་ཏེ་མགུར་མ་དེ་ལས་དམ་པའི་གི་ཆོས་སྒྲ་ཤིག་ཤིག་སྦེ་ད་ཨ་ནི་སྦེ་བྱོན་མི་གི་དེ་ལས་ཏེ་བླམ་ཁྱོད་ཟེར་སླབ་མས། གྲུབ་ཐོབ་ཁྱོད་ས་ག་ཏེ་ཟེར་མི་འདི་ཁ་ལས་བྱོན་བྱོནམ་ཨིན་སྨོ། ས་ག་ཏེ་གི་ཕྱོགས་ལུ་བྱོན་ནི་ཨིན་སྨོ་ཟེར། ད་གཏམ་དང་ལོ་རྒྱུས་འདི་ཚུ་ག་དེ་སྦེ་ཡོདཔ་སྨོ། མ་གསང་བར་ཕྲང་སྟེ་གི་སྦེ་ཏེ་ང་ལུ་གསུང་དགོ་སྨ་རེ་ཟེར་ཞིནམ་ད་སྤྱི་དཔོན་འདི་གིས་དེ་གི་ལན་འདི་ལུ་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་གླུ་ཨ་ལ་ལེན་མི་མགོ་མ་རེད། ཐ་ལ་ང་གི་སྐུར་བཏབ་རེད་ཟེར། བླ་མ་ཡི་དམ་དཀོན་མཆོག་གསུམ། མི་འབྲལ་སྤྱི་བོའི་རྒྱན་དུ་བཞུགས། གླུ་མཆོད་པའི་མགོ་མ་དེ་ལ་བྱེད། བསམ་དོན་ཆོས་བཞིན་འགྲུབ་པར་ཤོག་ཟེར་གསུངས་མི་ཤུལ་ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ཁོ་རའི་གི་ས་གོ་ཁྲ་ཕུ་འཛུམ་ལུམ་ལ་ཁ་ཟེར་མི་འདི་ནང་ལུ་ཨིན་ཟེར་སླབ་མས། གནམ་བྱཱར་གྱི་བྱཱར་ཟླ་གསུམ་འདི་ལུ་མེ་ཏོག་འདི་ཚུ་གཅིག་བ་གཅིག་ལེགས་གཅིག་བ་གཅིག་མཛེསཔ་སྦེ་སྐྱེ་ནི་འདི་གིས་གཅིག་ཟེར་སླབ་མས་ལགས། ད་དེ་ལས་ཏེ་འདི་ནང་ལུ་སྤང་དང་ནང་ལུ་ཁོང་མི་གི་རྟ་དང་ལུག་གཡག་དང་ར་ལུག་ག་ཅི་ར་འབད་ཟེར་ཅི་རུང་ར་ཨ་ནཱ་ལས་ཕར་ལུ་ཏེ་ལྟེམ་ལྟེ་སྦེ་བཀྲམ་སྟེ་བཀྲམ་སྟེ་གི་སྦེ་ཁོང་མི་འདི་གིས་གཉིས་ཟེར་སླབ་མས། དེ་ལས་ང་སྤྱི་དཔོན་གྱི་བློ་ཁ་འདི་གནམ་མེད་ས་མེད་ཨ་ནི་ཡང་ནི་འདི་གིས་གསུམ་ཟེར་སླབ་མས། ཨ་ནི་གསུམ་གཅིག་ཁར་འཛོམས་མི་འདི་གིས་ད་རེས་བཀྲ་ཤིས་པའི་གི་གླུ་ལེན་མི་གི་ས་གོ་ཨིན་ཟེར་སླབ་མས། གནམ་བྱཱར་ཨིན་མས་པ་སྨོ་ལགས། ཨ་ནི་བཤད་པ་རྐྱབ་ཨིན་པས་ད། ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ད་གླིང་གི་ཚོ་དྲུག་ཟེར་ཡོད་དོ་མས། གཅིག་ཁར་བསྡོམས་ད་ལུ་ཨ་ནི་གི་གཅིག་གི་སྤུན་ད་ཨ་ནི་གི་འདི་ཨིན་ཟེར་སླབ་མས་ལགས། ད་ང་རའི་གི་མིང་ངོ་མ་འདི་བཟུམ་ཅིག་འབད་བ་ཅིན་དེ་ལས་ཏེ་རོང་ཚ་ཁྲ་རྒན་ཟེར་སླབ་མས། ད་ཨ་ནི་གཅིག་གི་སྤུན་འབད་ནི་འདི་གིས་ཏེ་སྤྱི་དཔོན་རོང་ཚ་ཁྲ་རྒན་ཟེར་སླབ་ཨིན་ཟེར། ད་ད་ལྟོ་དྲོ་པ་ཧ་ས་ཏི་ར་ཟེར། ཁྱོད་གྲུབ་ཐོབ་ཁྱོད་ས་ག་ཏེ་གི་ཕྱོགས་ལས་དེ་ལས་ཏེ་བྱོནམ་ཨིན་སྨོ་ཟེར། ད་ཁྱོད་ཀྱི་སྙན་ལུ་དེ་ལས་ཏེ་སྙན་ལུ་སྙན་རྒྱན་འདི་དུང་ལོ་དཀར་ནི་འདི་གིས་གཅིག་ཟེར་སླབ་མས། ཕྱག་ལུ་དེ་ལས་ཏེ་ཕྱག་ཁར་སྦ་གི་ཁའུ་འདི་དཀརཔོ་ཅིག་འདུག་མས། ཨ་ནི་གིས་གཉིས་ཟེར་སླབ་མས། དེ་ལས་ཏེ་ན་བཟའ་རས་དཀར་ཨ་ནི་བཞེས་ནི་དཀརཔོ་བཞེས་ནི་འདི་གིས་གསུམ་ཟེར་སླབ་མས། ད་ཨ་ནི་གསུམ་ལུ་མཇལ་བ་ཅིན་སྟེང་ཕྱོགས་ལྷ་ཡི་ཡུལ་ལས་མར་ཆས་ཆསཔ་བཟུམ་སྦེ་སྟེང་ཕྱོགས་ལྷ་ཡི་ཡུལ་ལུ་བྱོན་བྱོནམ་བཟུམ་ཅིག་འདུག་ཟེར། ག་ར་དཀརཔོ་སྦེ་ སྙན་ལུ་ཡོད་པའི་གི་སྙན་རྒྱན་དེ་དཀརཔོ། ཕྱག་ལུ་བསྣམས་པའི་གི་ཕྱག་འཁར་དེ་བ་ཡི་ཁཝ་དཀརཔོ་ཅིག། སྐུ་ལུ་བཞེས་མི་གི་ན་བཟའ་དེ་རས་དཀར་ཅིག་སྦེ་འབདཝ་ད་ལུ་ད་ཨ་ནི་སྦེ་ལྷ་ལས་སྟེང་ཕྱོགས་ལྷ་ཡི་ཡུལ་ལས་མར་ཆད་ཆདཔ་བཟུམ་ཅིག་འདུག་པ་ཡ་ཟེར། ད་དབུ་སྐྲ་འདི་གིས་དེ་ལས་ཏེ་ནཱ་ཤི་ཤི་སྦེ་ཧོ་ཤི་ཤི་སྦེ་ཡོད་མི་འདི་གིས་གཅིག་ཟེར་སླབ་མས། ད་དེ་ལས་ཏེ་རྒྱཝ་འདི་དེ་ལས་ཏེ་སྔོ་ཤི་ཤི་སྦེ་ཏེ་རྒྱཝ་གནགཔོ་སྦེ་ཡོད་དོ་མས། དཀརཔོ་སྦེ་མེན་པར། ཨ་ནི་གིས་གཉིས་ཟེར་སླབ་མས། ཏེ་སྐུ་གཟུགས་ལུ་བཞེས་མི་སྒོམ་ཐག་དེ་ཧོནམ་སྦེ་ཡོད་ནི་འདི་གིས་ད་ཨ་ནི་གསུམ་ལུ་བལྟ་བ་ཅིན་སྔོན་པོ་ཀླུ་འོག་ཕྱོགས་ཀླུ་ལས་ཡར་བྱོན་བྱོནམ་བཟུམ་ཅིག་འདུག་པ་ཡ་ཟེར་སླབ་མས་ལགས། ད་སྐུ་གི་སྐུ་ཤ་སྨུག་ཙི་ཙི་སྦེ་ཨ་ནི་ཡོད་མི་འདི་གིས་གཅིག་ཟེར་མས། ཧོམ་ཆི་ཆི་སྦེ། ད་དེ་ལས་ཏེ་འདི་ཁ་ལུ་དེ་ལས་ཏེ་ཤ་གི་ཏོག་ཨ་ནི་འདི་ཚུ་ཡང་དལ་བ་རི་རི་སྦེ་མེན་པར་ཧོམ་ཆི་ཆི་སྦེ་ཡོད་དོ་མས། ཨ་ནི་འདི་ཚུ་གིས་གཉིས་ཟེར་སླབ་མས། དེ་ལས་ཏེ་ཕྱག་ལུ་བཞེས་ནི་གི་ཞལ་དཀར་ཀབ་ལི་འདི་དེ་ལས་ཧོམ་ཆི་ཆི་སྦེ་ཨ་ནི་སྦེ་ཡོད་མི་འདི་ཚུ་ལུ་བལྟཝ་བཟུམ་ཅིག་འབད་བ་ཅིན་བར་སྨུག་པོ་ཟེར་བར་བཙན་གྱི་ཡུལ་ལས་ཆད་ཆདཔ་བཟུམ་ཅིག་འདུག་ཟེར། ད་དེ་ལས་ཏེ་ཨ་ནི་སྦེ་དང་པ་ར་བཟོ་ལྟ་གི་ཁ་ཐུག་ལས་བཤད་པ་རྐྱབ། ད་དེ་ནང་ན་ལུ་ཏེ་དེ་བཟུམ་མའི་གི་ད་ཏེ་ལྷ་ལས་ཆད་ཆདཔ་ཀླུ་ལས་བྱོན་བྱོནམ་བར་བཙན་ལས་འོངམ་བཟུམ་མའི་གི་དེ་ལས་ཏེ་གྲུབ་ཐོབ་ཁྱོད་ཟེར་སླབ་མས། གྲུབ་ཐོབ་ཁྱོད་ཀྱི་ཐུགས་ལུ་ལྟ་བ་གི་གདེང་ཚོད་ག་དེ་སྦེ་བཟུམ་སྦེ་ཡོད་ཟེར། ཁྱོད་ལུ་ལྟ་བ་གི་གདེང་ཚོད་ག་དེ་སྦེ་ཡོད་ཟེར། སྒོམ་གྱི་ཉམས་མྱོང་འདི་ཚུ་ཏེ་ག་དེ་སྦེ་ཡོད་ཟེར། སྤྱོད་པ་ཚུལ་ཁྲིམས་འདི་ཚུ་ག་དེ་སྦེ་ཡོད་ཟེར། ད་ལྟ་བ་དེ་ལས་ཏེ་སྒོམ་པ་ཚུལ་ཁྲིམས་ཨ་ནི་འདི་ཚུ་ག་དེ་སྦེ་ཡོད་ཟེར། འཇིག་རྟེན་ང་བཅས་ཀྱི་འཇིག་རྟེན་ནང་ལུ་སླབ་ནི་ཡོད་ཟེར་སླབ་མས། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། ཡོན་ཏན་མེད་པའི་གི་བླམ་འདི་ཟེར་སླབ་མས། ད་རྟོགས་པ་མེད་པའི་གི་བླམ་འདི་ཟེར། དེ་ལས་ཏེ་ཚུལ་ཁྲིམས་མེད་པའི་གི་བླམ་འདི་ཚུ་ཟེར། ཨ་ནི་འདི་ཚུ་ཡོད་ས་ཅིག་རུང་ར་མིང་འདི་བླམ་ཟེར་ཨ་ནི་སྦེ་བཏགས་བཞགཔ་མ་གཏོགས་ཅིག་ལུ་ད་དོན་དུ་ངོ་མ་འདི་བྱ་ངངམ་མཚོ་ཡི་ཁར་ལྡིང་དོ་བཟུམ་ཅིག་ཨིན་ཟེར་སླབ་མས། མིང་འདི་ཏེ་འདྲོག་སི་སི་སྦེ་བླ་མ་བླ་མ་ཟེར། རིན་པོ་ཆེ་རིན་པོ་ཆེ་ཟེར། སྤྲུལ་སྐུ་སྤྲུལ་སྐུ་ཟེར། མཁན་པོ་མཁན་པོ་ཟེར། སྒོམ་ཆེན་སྒོམ་ཆེན་ཟེར་སླབ་སྡོད་པས་ཟེར་མས། དེ་འབདཝ་ད་ལུ་ནང་ན་ལུ་ཡང་ལྟ་བ་ཡང་གདེང་ཚོད་མེད། སྒོམ་པའི་གི་ཉམས་མྱོང་ཡང་མེད། དེ་ལས་གཞི་ཚུལ་ཁྲིམས་ཡང་མེད་པའི་སྒང་ལས་དེ་ལས་ད་ང་ཚུ་ག་ར་ཁ་ལས་མར་ལྡིང་སྡོད་དེ་སྦེ་མིང་འདི་ཁར་བཀལ་སྡོད་པས་ཟེར་སླབ་མས། ནང་ན་ལུ་ཡང་ལྟ་བ་མེད། ཡང་སྒོམ་པ་མེད། ཡང་ཚུལ་ཁྲིམས་མེད་པས། དཔེར་ན་བྱ་ངངམ་འདི་ཚུ་མཚོ་ཡི་ཁར་ལྡིང་སྡོད་དོ་བཟུམ་སྦེ་ཨ་ནི་སྦེ་སླབ་ནི་ཡོད་ཟེར་མས། ཡོན་ཏན་མེད་པའི་བླ་མ་འདི། ངོར་པ་མཚོ་ལ་ལྡིང་བ་འདྲ་ཟེར། ད་ཨ་ནི་སྦེ་སླབ་ཨིན། ཁྱོད་དེ་སྦེ་འདི་མེན་མོ་ཟེར་སླབ་མས། ད་ཨ་ནི་ཁྱོད་ལུ་ལྟ་བ་ག་དེ་སྦེ་ཡོད་ཟེར། སྒོམ་པའི་གི་ཉམས་མྱོང་ག་དེ་སྦེ་ཡོད་ཟེར། ཚུལ་ཁྲིམས་ག་དེ་སྦེ་ཡོད་ཟེར། ད་སྐུ་གཟུགས་ལུ་རང་ལུ་ཐུགས་རྗེ་བྱིན་རླབས་མེདཔ་བཟུམ་ཅིག་འབད་བ་ཅིན་ཐུགས་རྗེ་བྱིན་རླབས་ག་ནི་མེདཔ་བཟུམ་ཅིག་འབད་བ་ཅིན་གཟུགས་ཁ་གི་ལུ་སངས་རྒྱས་ཀྱི་ན་བཟའ་བཞེས་སྦེ་གནམ་མེད་ས་མེད་བརྗིད་ཅིག་དྲགས་སྦེ་ཏེ་སྒོམ་ཆེན་བཟུམ་ཅིག་འབད་བ་ཅིན་གྲུབ་ཐོབ་བཟུམ་ཅིག་འབད་བ་ཅིན་ཏེ་ཨ་ནི་གྲུབ་ཐོབ་ཀྱི་ཆས་སྦེ་ཏེ་ནཱ་ཅ་ཡང་ཐོ་ཅོ་བྱིན། དེ་ལས་ཏེ་སྐུ་གཟུགས་ཁ་ལུ་དེ་ལས་ཏེ་རྣམ་ཅོ་ཁ་ལུ་ག་ཏེ་གུ་ཏེ་ལས་མར་རྒྱན་ཆ་འདྲ་མ་འདྲ་བཏགས། རྐང་གདུབ་འབག། དེ་ལས་ཏེ་ཅོད་དྲ་འབག། དྲིལ་བུ་རུ་འབག། ཀབ་ལི་འདི་ཚུ་འབག་སྦེ་ཨ་ནི་བཟུམ་སྦེ། ད་དགེ་སློང་ཨིན་ཟེར་བ་ཅིན་དེ་ལས་ཏེ་དགེ་སློང་གི་སྟོད་གཟིག་ཤམ་ཐབས་ཆོས་གོས་རྣམ་པ་གསུམ་ལོ་ཟེར། ད་ཨ་ནི་འདི་ཚུ་ལྷུང་བཟེད་ལོ་ཟེར་འབག་འོང་པའི་སྒང་ལས་ད་དེ་ལས་ཏེ་བརྗིད་ཅིག་གི་བརྗིད་ཅིག་ར་ཨིན་ཟེར་སླབ་མས། ཐུགས་རྗེ་བྱིན་རླབས་ག་ནི་མེདཔ་བཟུམ་ཅིག་ནང་ན་ལུ་ལུང་དང་རྟོགས་པའི་ཡོན་ཏན་ཟེར་སླབ་མས། ཨ་ནི་ག་ནི་མེདཔ་བཟུམ་ཅིག་འབད་བ་ཅིན་ཕྱི་ཁ་ལུ་ཆོས་པའི་གི་ན་བཟའ་བཞེས། དེ་ལས་ཏེ་སྒོམ་ཆེན་གྱི་ཆས་སྒྲིག། དེ་ལས་ཏེ་གྲུབ་ཐོབ་ཀྱི་ཆས་སྒྲིག་སྡོད་མི་འདི་རང་གིས་རང་འོ་བརྒྱལ་རང་གིས་རང་དཀའ་ལས་བཏང་མི་གི་གཞི་ཅིག་ར་ཨིན་ཟེར་ཨ་ནི་སླབ་མས། དེ་ལས་དེ་བཟུམ་སྦེ་ད་དཔེ་འདི་ཚུ་ཨ་ནི་ཚུ་ག་ར་དཔེ་དང་དོན་འདྲ་མས། དོ་རུང་ཏེ་འཇིག་རྟེན་ནང་ལུ་ད་ཨ་ནི་བླམ་ཆོསཔ་ཚུ་ལུ་སླབ་མས། འཇིག་རྟེན་ནང་ལུ་སླབ་ནི་ཡོད་ཟེར་སླབ་མས། མཁས་པ་མེད་པའི་དཔོན་པོ་འདི། སེང་གེ་འཕུར་མེད་སྦྱངས་པ་འདྲ་ཟེར། དཔོན་འདི་ལུ་དེ་ལས་ཏེ་ག་ཅི་ལོ་དཔོན་འདི་ལུ་མངའ་ཐང་ཟེར་བ་ཡང་མེད། དབང་ཐང་ཟེར་བ་ཡང་མེད་པར་སྦེ་ད་མིང་འདི་དཔོན་གྱི་མིང་འབག་ཞིནམ་ལས་དེ་ལས་ཏེ་འབངས་མི་སེར་ལུ་ག་ཅི་ལོ་རྒྱབ་སྐྱོར་ཟེར་ན་འབངས་མི་སེར་ལུ་སྐྱིད་སྡུག་ཟེར་བ་ཡང་མེད། འབངས་མི་སེར་ལུ་དེ་ལས་ཏེ་ག་ཅི་སླབ་ན་སྐྱིད་སྡུག་བལྟ་ནི་ཟེར་འདི་ར་མིན་འདུག་སྨོ། ཨ་ནི་བཟུམ་ཁེ་ཕན་ག་ནི་སྤྲོད་མ་ཚུགས་པར་མིང་འདི་དཔོན་གྱི་མིང་འབག་སྦེ་ད་ཨ་ནི་སྦེ་སྡོད་མི་ཆ་ཁྱབ་སྦེ་ད་དེ་ལས་ཏེ་ང་བཅས་ར་ག་ཅི་ལོ་སེང་གེ་རྐང་མེད་ཀྱི་པགས་ཀོ་དེ་ལས་ཏེ་ཕུད་ཞིནམ་ལས་དེ་ལས་ཏེ་སྤྲིན་བཞག་དོ་བཟུམ་ཅིག་ར་ཨིན་ཟེར་སྦེ་འདྲོག་སི་སི་སྦེ་འཇིགས་སྐྲག་ནང་སྦེ་མིང་འདི་དཔོན་ཟེར་མི་གི་མིང་འདི་འཇིགས་སྐྲག་ཤི་ཤི་སྦེ་འབག་སྡོད། ལཱ་འདི་མར་རྒྱལ་ཁབ་དང་མི་སེར་ལུ་ཕནམ་ག་ནི་འབད་ནི་མེད་པས། དཔེར་ན་སེང་གེ་རྐང་མེད་ཀྱི་པགས་ཀོ་འདི་དེ་ལས་ཏེ་ ནང་ན་ག་ནི་སེང་གེ་དཀརམོ་འདི་མེན་མས་པ་ཏེ་སྨོ་ལགས། ཨིན་རུང་ར་ཨ་ནི་སེང་གེ་དཀརམོ་གི་པགས་ཀོ་འདི་ཕུ་ཞིནམ་ལས་དེ་ལས་ཏེ་བཟོ་བཞག་དོ་བཟུམ་ཅིག་འབད་བ་ཅིན་སེང་གེ་མེན་ཟེར་སླབ་མས། ཨིན་རུང་ར་སེང་གེ་ཨིནམ་བཟུམ་སྦེ་འཇིགས་སྐྲག་འདི་ཨ་ནི་སྦེ་ཐོབ་མི་ཨིན་ཟེར་ཨིན་པས་ལགས། ཨ་ནི་བཟུམ་སྦེ་འདི་མེན་མོ་ཟེར་སླབ་མས་ཁྱོད། ད་ཨ་ནི་དཔོན་འདི་དེ་བཟུམ་མའི་གི་དཔོན་འདི་རང་ལུ་དབང་ཐང་རླུང་རྟ་འདི་ཚུ་ཡོད། དཔོན་གྱི་གོ་ས་གོ་གནས་འདི་ཡོད་པའི་གི་སྐབས་ལུ་རང་གི་འོག་གི་འདི་ཚུ་གནོན་དགོ་མི་འདི་ཚུ་གནོན། སྐྱོང་དགོ་མི་འདི་ཚུ་སྐྱོང་། ད་ཨ་ནི་སྦེ་མ་འབདཝ་བཟུམ་ཅིག་འབད་བ་ཅིན་ནཱ་ཏེ་དཔོན་གྱི་མིང་འདི་ར་འབག་སྡོད་སྦེ་ཏེ་ལོ་ཡར་རྒས་པའི་སྒང་ལས་དེ་ལས་ཏེ་ཞེ་ཁྲེལ་གྱི་གཞི་ཅིག་ར་ཨིན་ཟེར་སླབ་མས། དགོ་དགོ་པའི་གི་རྒྱལ་ཁབ་འདི་སྐྱོང་མ་ཚུགས། མི་སེར་འདི་ལུ་བདེ་བ་སྤྲོད་མ་ཚུགས་པས། མིང་དཔོན་གྱི་མིང་འདི་འབག་སྦེ་འབད་བའི་སྒང་ལས་ཨ་ནི་མིང་འདི་འབག་ཅི་འབག་ཅི་ར་གོ་ས་འདི་འབག་ཅི་འབག་ཅི་ར་ག་ནི་འབད་ནི་མེད་པར་ལོ་ཡར་རྒས་སུ་རྒས་སུ་ས་གོ་འདི་ནང་ལུ་མ་ཚུད་སྡོད་སུ་སྡོད་པའི་སྒང་ལས་ཡུདཔ་ཅིག་ཁ་ལས་རང་གིས་རང་བལྟ་སྟེ་ཞེ་ཁྲེལ། རོགས་ཀྱིས་རང་ལུ་ཡ་འབད་ནི་མེད། ཨ་ནི་སྦེ་ཨིན་ཟེར་སླབ་མས། ཚོད་བསྲེ་མེད་པའི་བཙན་པོ་འདི་གཟིག་པ་དཀར་པོའི་བོང་བུ་འདྲ་ཟེར། དེ་ལས་ཏེ་ཨ་ནི་ལ་ལུ་ཅིག་གནམ་མེད་ས་མེད་བཙན་དྲགས་སྦེ་གནམ་མེད་ས་མེད་འཇིགས་སྐྲག་སྟོན་ཏེ་གི་སྦེ་ཨ་ནི་སྦེ་གནོན་སྡོད་ནི་ཡོད་ཟེར་མས། ཏེ་མཚམས་ཚོད་འབད་དགོ་ཟེར་སླབ་མས། ཨ་ནི་སྦེ་མཚམས་ཚོད་མ་འབད་བ་ཅིན་ག་ཅི་ར་སྟོབས་ཤུགས་ག་བསྐྱེད་ག་ཅི་ར་དབང་ཤུགས་ག་བསྐྱེད་ནུས་ཚད་ག་བསྐྱེད་འབད་མི་འདི་ཡུདཔ་ཅིག་ཁ་ལས་དེ་ལས་གཟིག་གི་པགས་ཀོ་བཀབ་བཞག་པའི་གི་བོང་ཀུ་བཟུམ་ཅིག་ཨིན་ཟེར་སླབ་མས། ཚར་གཅིག་རོགས་ཀྱིས་འཚོལ་འོང་ཟེར་མས། འདྲོག་འོང་ཟེར་སླབ་མས། བོང་ཀུ་འདི་གི་སྒལ་ཏོ་ཁ་ལུ་གཟིག་གི་པགས་ཀོ་བཀབ་བཞག་པ་ཅིན་ཨའོ་ཕི་ནང་ལུ་གཟིག་འདུག་སྨ་རེ་ཟེར་ཚར་གཅིག་ག་ར་འདྲོག་འོང་ཟེར་སླབ་མས། ག་ཅི་ར་མཚམས་ཚོད་མེད་པའི་ངང་ལས་གཟིག་མེན་མས། ཏེ་བོང་ཀུ་གི་སྒལ་པ་པགས་ཀོ་བཀབ་བཞག་མས་ཟེར་སླབ་པའི་ངང་ལས་གནམ་མེད་ས་མེད་དབང་ཚད་ཁ་བསྐྱེད་ཤུགས་ཁ་བསྐྱེད་འབད་མི་འདི་ཁུངས་མེདཔ་འགྱོ་ཡི་ཟེར་ཨིན་པས་ལགས། དེ་འབད་ནི་འདི་གིས་མཚམས་ཚོད་འབད་དགོ་ཟེར་སླབ་མས། རང་གི་ཧེ་མ་བསགས་བསགས་པའི་གི་བསོད་བདེ་བསོད་ནམས་ཨ་ནི་གི་བསགས་ནི་གི་འདི་ལུ་རང་གི་དབང་ཚད་ཚད་ཅིག་ཁར་བསྐྱེད་དེ་གི་སྦེ་མ་འབད་བ་ཅིན་རོགས་ལུ་ག་ཅི་ར་དབང་བཙོང་ག་ཅི་ར་དབང་བཙོང་པའི་སྒང་ལས་ཨ་ནི་བསོད་བདེ་བསོད་ནམས་འདི་ཉམས་འོང་ཟེར་སླབ་མས། ཏེ་བསོད་བདེ་བསོད་ནམས་འདི་ཉམས་པའི་སྒང་ལས་དེ་ལས་རང་གི་ངན་པ་འབདཝ་འདི་ག་ར་རང་ལུ་ལོག་སྟེ་གི་སྦེ་འཁོར་ཏེ་གི་སྦེ་ནཱ་ཤོང་ཤོང་རང་གི་སྲོག་ཡང་རོགས་ཀྱི་ལག་པར་ཤོར་ཡི་ཟེར་སླབ་མས། རང་གི་རྒྱུ་ནོར་ལོངས་སྤྱོད་རོགས་ཀྱི་ལག་པར་ཤོར་ཡི་ཟེར་མས། ངན་ཤེས་རང་སྲོག་ཤོར་ཟེར་རེ་ཟེར། ད་ཨ་ནི་སྦེ་ངང་ལས་ཧེ་མ་རོགས་ཀྱིས་ཨ་ནི་སླབ་འོང་ཟེར་མས། ཁོ་ཨ་ནེམ་ཅིག་འབད་ར་འབད་དགོ་པ། ཧེ་མ་ཨ་ནི་སྦེ་བསད་བརྡུང་དྲང་ཁོ་དབང་ཚད་ཡོདཔ་ད་ཟེར། དེ་ལས་མི་འདི་ཚུ་གིས་ཧེ་མ་རོགས་གྲོགས་འབད་ནི་འདི་གིས་རང་གི་སྲོག་ལུ་ར་ཉེན་ཁ་ཐོན་ནི་ཡོད་ཟེར་མས། བསད་བསད་པས་ཟེར་མས། དེ་མེན་རུང་རྒྱུ་ནོར་ལོངས་སྤྱོད་འདི་ཚུ་འཕྱོག་པའི་གི་ཉེན་ཁ་ཡོད་ཟེར། ད་ཨ་ནི་སྦེ་དཔོན་འདི་ཚུ་ལུ་སླབ་ཨིན་མས། ད་དེ་ལས་འདི་སྒོམ་ཆེན་ད་རེས་ནངས་པ་ང་བཅས་ར་སྒོམ་ཆེན་ཞལ་གྱིས་བཞེས་མི་ནང་ན་ལུ་སྒོམ་གྲོགས་ཅིག་རྐྱབ་ནི་མེད་མི་འདི་སྒོམ་ཆེན་ཟེར་སླབ་པས། དེ་ལས་འདི་ནང་ན་ལུ་ག་ནི་རྟོགས་པ་ག་ནི་མེད་མི་གྲུབ་ཐོབ་ཞལ་གྱིས་བཞེས་མི་ད་ཨ་ནི་འདི་ཚུ་ཨིན་མས། ལྟ་བ་མེད་པའི་གྲུབ་ཐོབ་འདི་ཟེར་མས། ལུས་ཚུགས་ཁོང་དུ་གཏོང་ཨ་ནི་བཟུམ་མའི་གི་ནང་ན་ལུ་ལྟ་བ་གི་གདེང་ཚོད་ག་ནི་མེད་པའི་གི་གྲུབ་ཐོབ་དང་ལྟ་བ་གི་གདེང་ཚོད་ག་ནི་མེད་པའི་གི་སྒོམ་ཆེན་གྱི་མིང་འབག་སྡོད་མི་འདི་ཚུ་ཨ་ནི་བྱང་ཁོག་སྟོངམ་བཟུམ་ཅིག་ཨིན་ཟེར་མས། ཁྱིམ་གྱི་ར་རོ་བཟུམ་ཅིག། ཁྱིམ་ནི་གི་རོགས་ནཱ་ས་གོ་འདི་དེ་གིས་ཨེབ་སྡོད་དེ་གི་སྦེ་ང་བཅས་ར་ཁྱིམ་གྱི་བྱང་ཁོག་དང་ར་རོ་མཐོངམ་མས་པ་ཏེ་སྨོ་ལགས། ཨ་ནི་ས་གོ་དགའ་ཏོག་ཏོ་འདི་ཚུ་ཏེ་ཁྱིམ་མེད་ཟེར་ཅི་རུང་ཁྱིམ་གྱི་གྲངས་སུ་འཛུལ། ས་གོ་འདི་ག་ར་ཨ་ནི་བྱང་ཁོག་ར་རོ་འདི་ཚུ་གིས་ཨེབ་སྡོད་པས་ཟེར་མས། ཏེ་ནང་ན་ཁྱིམ་མི་གིས་ཁྱོད་མི་ཤེས་ཟེར་མས། ཨ་ནི་བཟུམ་སྦེ་མིང་འདི་སྒོམ་ཆེན་ཟེར་འབག་མིང་འདི་གྲུབ་ཐོབ་ཟེར་འབག་མི་འདི་ཏེ་ཨ་ནི་འདི་དེ་ལས་འདི་ནང་ན་ལུ་དེ་ལས་འདི་མི་མེད་པའི་གི་བྱང་ཁོག་སྟོངམ་དང་ཨིན་ཟེར་སླབ་མས་ལགས། ད་ཨ་ནི་འབད་བ་ཅིན་སྒོམ་ཆེན་ཨིན་དགོ་པ་ཅིན་གྲུབ་ཐོབ་ཨིན་དགོ་པ་ཅིན་རྩ་རླུང་ལུ་རང་དབང་ཐོབ་དགོ་ཟེར་སླབ་མས། ཏེ་རྩ་རླུང་རང་དབང་མ་ཐོབ་འབད་བ་ཅིན་དེ་ལས་འདི་སྒོམ་ཆེན་དང་དེ་ལས་འདི་གྲུབ་ཐོབ་ཞལ་གྱིས་བཞེས་མི་འདི་ཚུ་བཟུམ་ཅིག་འབད་བ་ཅིན་ར་དུ་བེབ་བེབ་བཟུམ་ཅིག་ཨིན་ཟེར་སླབ་མས། ར་དུ་བེབ་བེབ་འདི་ཚུ་གོ་ལ་གི་གྲངས་སུ་ཨིན་ག་ཟེར་བ་ཅིན་ར་དུ་ཟེར་མི་ཨིན་ཟེར་སླབ་མས། ད་མེན་ག་ཟེར་བ་ཅིན་དེ་ལས་འདི་གོ་ལ་གི་གྲངས་སུ་བཟུམ་སྦེ་ག་ཏེ་གོ་ཐོག་སྟེ་གི་སྦེ་ཨ་ནི་བཟུམ་ཨིན་སྨ་རེ་ཟེར་སླབ་མས། ད་དེ་འབད་ནི་འདི་གིས་ད་ཁྱོད་ག་ཨིན་ན་ང་ལུ་ཕྲང་སྟེ་གི་སྦེ་གསུང་ད་ཟེར་སླབ་མས། ལྟ་བ་སྒོམ་པ་དེ་ལས་འདི་ལྟ་བ་གི་གདེང་ཚོད་ཡོད་པའི་གི་དེ་ལས་འདི་གྲུབ་ཐོབ་ཨིན་ན་ཟེར། དེ་ལས་འདི་རྩ་རླུང་དང་དེ་ཚུ་གི་སྒོམ་པའི་གི་ཉམས་མྱོང་ཡོད་པའི་གི་དེ་ལས་འདི་སྒོམ་ཆེན་ཨིན་ན་ཟེར། ཚུལ་ཁྲིམས་ཡོད་པའི་གི་དེ་དགེ་སློང་ཨིན་ན་ཟེར། ཁྱོད་ཡང་དེ་ལས་ཁྱོད་ཨ་ནི་བཀའ་བཙན་པའི་གི་དེ་ལས་འདི་དཔོན་ཨིན་ན་ཟེར། ཡང་ན་དབང་ཚད་ཡོད་པའི་གི་དེ་ལས་འདི་དཔོན་ཨིན་ན་ཟེར། ཤུགས་ཡོད་མི་གི་དཔོན་ཨིན་ན་ཟེར། ཨ་ནི་བཟུམ་དྲིཝ་ཨིན་པས། ད་ཨ་ནི་ཚུ་གི་གཏམ་དང་ལོ་རྒྱུས་འདི་ཚུ་ཏེ་ཆ་ཚང་སྦེ་ཁྱོད་ཀྱིས་མ་གསང་པར་སྦེ་ཏེ་ང་ལུ་གསུང་ད་ཟེར། ད་ སླབ་ནི་ཡོད་ཟེར་སླབ་མས། བླ་མའི་གི་བྱིན་རླབས་འདི་ར་ཡོདཔ་བཟུམ་ཅིག་འབད་བ་ཅིན་བླ་མའི་གི་བྱིན་རླབས་འདི་ར་མ་ཞུགསཔ་བཟུམ་ཅིག་འབད་བ་ཅིན་ད་གདུལ་བྱ་གི་འགྲོ་དོན་འདི་དེ་ལས་ཏེ་འབོར་ཆེ་ཏོག་ཏོ་སྦེ་ར་འབྱུང་འོང་ཟེར་ཨིན་པས་ལགས། བླ་མ་ལུ་བཟུམ་ཅིག་འབད་བ་ཅིན་ཆོས་ཀྱི་ཁ་ཐུག་ལས་འགྲོ་དོན་ཕྲིན་ལས་འབྱུང་དགོ་པ་ཅིན་རང་ལུ་ཆོས་ཀྱི་བྱིན་རླབས་ཅིག་དགོ་ཟེར་སླབ་མས། བླམ་རང་ལུ། དེ་བཟུམ་སྦེ་དཔོན་བཟུམ་ཅིག་འབད་བ་ཅིན་དཔོན་གྱི་འཚོ་སྐྱོང་འབད་ཐངས་འདི་དཔོན་གྱི་སྐྱོང་བྱ་འདི་ཨ་ནི་དཔོན་གྱི་སྐྱོང་བྱ་འདི་མ་ཤེསཔ་བཟུམ་ཅིག་འབད་བ་ཅིན་དཔོན་གྱི་སྐྱོང་བྱ་འདི་ལེགས་ཤོམ་བཟུམ་ཅིག་ཡོད་པ་ཅིན་རྒྱལ་ཁབ་ཀྱི་མངའ་ཐང་འདི་གོང་ནས་གོང་འཕེལ་འདི་ངམ་ངམ་ཤུགས་སྦེ་འབྱུང་ཟེར་སླབ་མས། དཔོན་གྱི་སྐྱོང་བྱ་འདི་ལེགས་ཤོམ་ཡོད་པ་ཅིན་རང་ལུ་དགའ་མི་གི་མི་ལེ་ཤ་ཐོན་འོང་ཨིན་ཟེར་སླབ་མས་ལགས། དེ་བཟུམ་སྦེ་ང་བཅས་འཁོར་བ་ནང་འཁོར་བའི་སྐབས་སུ་ལུ་རང་གི་བརྩོན་འགྲུས་འདི་མ་ཤེསཔ་བཟུམ་ཅིག་འབད་བ་ཅིན་དམ་པའི་ཆོས་སྒྲུབ་ནི་གི་བརྩོན་འགྲུས་འདི་མ་ཤེསཔ་བཟུམ་ཅིག་འབད་བ་ཅིན་རང་ལུ་བསོད་བདེ་བསོད་ནམས་འདི་ངམ་ངམ་ཤུགས་ཀྱིས་ར་རང་ལུ་འཁོར་འོང་ནི་ཨིན་ཟེར། ད་དེ་ལས་བསྔོ་བ་འདི་དང་སྨོན་ལམ་འདི་རྒྱ་མ་ཆུངམ་བཟུམ་ཅིག་འབད་བ་ཅིན་ཚོགས་འཁོར་འདི་ག་ཅི་ར་དགོ་རུང་ཐོན་འོང་ཟེར་མས། ཨ་ནི་འབདཝ་ད་ལུ་སྦྱིན་བདག་གིས་ཚུར་ད་ཕུལ་མི་འདི་རང་གི་ལོངས་སྤྱོད་སྦེ་སྦྱིན་བདག་འདི་ལུ་ཡང་ན་བསྔོ་བ་ཟེར་བ་འབད་ནི་མེད། ཡང་ག་ཅི་ལོ་སྨོན་ལམ་ཟེར་བ་བཏབ་ནི་མེད་པར་སྦེ་རང་གི་བསྔོ་བ་དང་སྨོན་ལམ་འདི་ལེགས་ཤོམ་སྦེ་འབད་བ་ཅིན་སྦྱིན་བདག་ཚུ་གི་ཁ་ཐུག་ལས་རང་ལུ་ཕུལ་ནི་བཅའ་ནི་འདི་དང་ཨ་ནི་བཟའ་འཐུང་གི་ཚོགས་འཁོར་འདི་ཚུ་རྒྱུན་མ་ཆད་པར་ཐོན་འོང་ཟེར། ཨ་ནི་སྦེ་གསུངམ་ཨིན་མས། གནམ་མེད་ས་མེད་དོན་དག་སྦོམ་ཨིན་མས། ཨ་ནི་ཨ་ནཱ་མ་ཆ་ཁྱབ་འདི་ལགས། ང་བཅས་ར་བླམ་ཆོསཔ་གི་ཁ་ཐུག་ལས་ཏེ་ལེ་ཤ་ཡོད་སྨོ་ལགས། བླམ་ཆོསཔ་ལུ་མིང་འདི་ག་ཅི་གོ་ཟེར་བ་ཅིན་བླམ་ཆོསཔ་འདི་ཚུ་ལུ་གྲུབ་ཐོབ་ཟེར། དེ་ལས་ཏེ་སྒོམ་ཆེན་ཟེར། དེ་ལས་ཏེ་དེ་དང་བསྟུན་ཏེ་སྦེ་གི་དེ་ལས་ཏེ་ཨམ་སྲུ་ལུ་བཟུམ་ཅིག་འབད་བ་ཅིན་ཏེ་ཨ་ནེམ་ཟེར། དེ་ལས་ཏེ་རྣལ་འབྱོར་མ་ཟེར། མཁའ་འགྲོ་མ་ཟེར། དེ་ལས་ཏེ་གསང་ཡུམ་ཟེར། ཕྱག་རྒྱ་མ་ཟེར། ཨ་ནི་སྦེ་ད་ཕོ་རྒྱས་ལུ་བཟུམ་ཅིག་འབད་བ་ཅིན་ད་ཅི་སླབ་དོ་བཟུམ་སྦེ་དེ་ལས་ཏེ་གྲུབ་ཐོབ་ཟེར། དེ་ལས་ཏེ་བླ་མ་ཟེར། དེ་ལས་ཏེ་སྒོམ་ཆེན་ཟེར། དེ་ལས་ཏེ་དགེ་སློང་ཟེར། དེ་ལས་ཏེ་དགེ་སློང་མ་ཟེར། ད་ཨ་ནི་གི་འདི་ཚུ་གི་ཁ་ཐུག་ལས་ཀྱི་ལོ་རྒྱུས་འདི་ཚུ་འདུག། མིང་འདི་ཨ་ནི་ཚུ་འབག། ད་ཏེ་དགེ་སློང་ཨིན་པ་ཅིན་ཚུལ་ཁྲིམས་དགོ་ཟེར་སླབ་མས། གྲུབ་ཐོབ་ཨིན་པ་ཅིན་ལྟ་བའི་གདེང་ཚོད་དགོ་ཟེར་མས། སྒོམ་ཆེན་ཨིན་པ་ཅིན་རྩ་རླུང་ཐིག་ལེ་གི་སྒོམ་མི་གི་ཉམས་མྱོང་དགོ་ཟེར་སླབ་མས། ཨ་ནི་བཟུམ་སྦེ་དེ་ལས་ཏེ་དགེ་སློང་ཨིན་པ་ཅིན་ཚུལ་ཁྲིམས་དགོ་ཟེར། དེ་བཟུམ་སྦེ་མི་ནག་པའི་གི་ཁ་ཐུག་ལས་མར་དཔོན་ཨ་ནི་ཚུ་གི་ཁ་ཐུག་ལས་མར་གྱི་དཔོན་ཨིན་པ་ཅིན་སྐྱོང་བྱ་མཁས་དགོ་ཟེར་སླབ་མས། དཔོན་ཨིན་པ་ཅིན་མི་སེར་གྱི་སྐྱིད་སྡུག་མཐོང་དགོ་ཟེར། ཨ་ནི་བཟུམ་མ་མཐོང་པ་ཅིན་མིང་འདི་འབག་སྦེ་ཁུངས་ག་ནི་མེད་ཨིན་ཟེར། ཏེ་ཨ་ནི་འདི་ཚུ་ཕར་དང་ཚུར་སླབ་ཞིནམ་ལས་དོན་དུ་ཨ་ནི་སྦེ་བལྟཝ་ད་ལུ་ང་བཅས་ར་ཆ་ཁྱབ་ལུ་བསླབ་བྱ་བཟུམ་ཅིག་ཨིན་པས། ད་ག་དེ་སྦེ་ཨིན་རུང་ར་ང་གིས་ཕུལ་མི་གི་གླུ་འདི་ལུ་འཁྲུལ་པ་ཆགས་ཏེ་གི་སྦེ་ནོར་འཁྲུལ་ཐོན་སོང་པ་ཅིན་མཐོལ་ལོ་བཤགས་ཟེར་སླབ་མས། ངེ་གི་ཁ་ལས་ཐོན་མི་གི་གཏམ་འདི་ལུ་དོན་དག་མེད་པའི་ངག་འཁྱལ་གྱི་གཏམ་ཡར་སོང་བཟུམ་ཅིག་འབད་བ་ཅིན་ཆོས་ཀྱི་བཟོད་པ་བཞེས། བླམ་ཆོས་ཀྱི་བཟོད་པ་བཞེས་གནང་ཟེར། ད་ཨ་ནི་སྦེ་སྤྱི་དཔོན་འདི་གིས་ཞུཝ་ད་ལུ་ད་དེ་ལས་ཏེ་གྲུབ་ཐོབ་འདི་གིས་སླབ་ཨིན་ཟེར་སླབ་མས། ང་གྲུབ་ཐོབ་ཨིན། ལྟ་བ་མེད་པའི་གྲུབ་ཐོབ་ཞལ་གྱིས་བཞེས་མི་འདི་མེན་ཟེར་སླབ་མས། ལྟ་བའི་གི་ཐང་ཆེན་ཡངས་པའི་ནང་ལུ་སྟོང་ཉིད་ཀྱི་གྲུབ་པ་ཐོབ་པའི་གི་ཨ་ནི་གི་ཐོབ་པའི་གྲུབ་ཐོབ་ཀྱི་རྒྱལ་པོ་བཞུགས་མི་འདི་མི་ཅིག་ང་ཨིན་སྨ་རེ་ཟེར་སླབ་མས། དེ་འབད་ནི་འདི་གིས་ངེ་གི་མིང་འདི་ལུ་ཐང་སྟོང་རྒྱལཔོ་ཟེར་སླབ་མི་འདི་ཨ་ནི་ཨིན་གོ་ཟེར་སླབ་མས་ལགས། ད་ཁྱོད་ཨ་ཙི་ཙི་ཨ་ནི་ང་བཅས་ར་བཟུམ་ཅིག་འབད་བ་ཅིན་གཅིག་གིས་གཅིག་ལུ་ཏེ་བརྡ་ལན་སྤྲོད་ནི་གི་དོན་དག་ལུ་སླབ་མས། ཁྱོད་སྡེ་སྦོམ་ཅིག་གི་བདག་འཛིན་འབད་སྡོད་མི་གི་དབང་ཆེན་དཔོན་ཁྱོད་ཀྱི་ཁ་ལས་ཟེར་སླབ་མས་ལགས། དཔོན་སྦོམ་ཧེ་ཟེར་ཅིག་གིས་ཁྱོད་ཀྱི་ཁ་ལས་དེ་ལས་ཏེ་གཏམ་འདི་ཚུ་ར་ཐོན་ལུང་ཐོན་བཏང་སྟེ་གི་སྦེ་ཏེ་ཐོན་མི་ཨིན་མས་པ་ཡ་ཟེར། ད་མདོར་བསྡུ་བ་ཅིན་དཔོན་སྦོམ་ཅིག་གི་ཁ་ལས་གཏམ་རྫོགས་ནི་མེད་པའི་གི་གཏམ་དེ་ལས་ཏེ་ཨ་ནི་བཟུམ་ལེ་ཤ་ཅིག་ར་གྲུབ་ཨིན་མས་པ་ཡ་ཟེར་སླབ་མས། ད་ག་དེ་སྦེ་ཨིན་རུང་ཨིན་ག་དེ་སྦེ་ཨིན་ཨིན་ཟེར་སླབ་མས། ཟ་འདྲེ་ཟེར་ཏེ་ང་བཅས་ར་གི་ཤ་བཅད་ཟ་ནི་གི་གྱི་ཅུང་འབག་ནི་ཡོད་པ་ལགས། དེ་ག་འབད་བ་ཅིན་ཨ་ནི་ཤ་ཟ་དགོ་པ་ཅིན་ཤ་བཅད་ཟ་ནི་གི་གྱི་ཅུང་འདི་རང་ལུ་མེད་པ་ཅིན་ཤ་འདི་ག་དེམ་ཅིག་ཞིམ་ཏོང་ཏོ་ཡོད་ཟེར་ཅི་རུང་ར་མཆོད་མི་ཚུགས་ཟེར་སླབ་མས། ང་བཅས་རྫོང་ཁ་ནང་འབད་བ་ཅིན་ཟ་ཡི་ཁ་ཡོད་རུང་གཅོད་པའི་སྲོག་མེད་པ་ཅིན་མི་བཏུབ་ཟེར་སླབ་ནི་མས་སྨོ་ལགས། ཁ་འདི་ཡོད་ཟེར་ཅི་རུང་ར་ཨ་ནི་ལྟོགས་ནི་དང་མུག་ནི་གི་སྲོག་འདི་དགོ་པ་ཏེ། ཨ་ནི་བཟུམ་སྦེ་བོད་ཀྱི་དཔྱེ་གཏམ་ལུ་ཨ་ནི་སླབ་ནི་ཡོད་དོ་མས། ཟ་ནི་གི་གྱི་ཅུང་འདི་རང་ལུ་མེདཔ་བཟུམ་ཅིག་འབད་བ་ཅིན་མེན་བཅད་ནི་གི་གྱི་ཅུང་འདི་མེདཔ་བཟུམ་ཅིག་འབད་བ་ཅིན་ཟ་ནི་གི་ཤ་འདི་ཞིམ་ཏོང་ཏོ་ཡོད་རུང་ཁུངས་མེད་ཨིན་ཟེར། ཨ་ནི་བཟུམ་ཅིག་ཨིན་སྨ་རེ་ཟེར་སླབ་མས། ད་རྒྱུ་ནོར་ལོངས་སྤྱོད་རང་ལུ་ཡོད་རུང་ཡོད། དབང་ཐང་རང་ལུ་ཡོད་རུང་ཡོད། དེ་འབདཝ་ད་ལུ་དགའ་མི་གི་མི་འདི་མེད་པ་ཅིན་རྒྱུ་ནོར་ལོངས་སྤྱོད་ཡོད་པ་གི་ཁུངས་ག་ནི་མེད་ཟེར། རྒྱུ་ནོར་ལོངས་སྤྱོད་རྣམ་ཐོས་སྲས་ཀྱི་བང་མཛོད་བཟུམ་སྦེ་ཡོད་ས་ཅི་རུང་ར་ཨ་ནི་གི་སྡོད་སའི་གི་ས་གོ་ནང་ལུ་རང་ལུ་དགའ་མི་གི་མི་མེད། རང་ལུ་ཁོ་རའི་གི་མི་མེདཔ་བཟུམ་ཅིག་འབད་བ་ཅིན་འདི་ཕྱུགཔོ་ཨིན་རུང་དགའཝ་ག་ནི་མེད་གོ་ཟེར་སླབ་མས། མི་དཔོན་གྱི་མིང་འབག་སྦེ་འབངས་མི་སེར་མེདཔ་བཟུམ་ཅིག་འབད་བ་ཅིན་དེ་ཁུངས་ག་ནི་མེད་སྨ་རེ་ཟེར་སླབ་མས་ལགས། དེ་བཟུམ་སྦེ་དེ་ལས་ཏེ་ཡོན་ཏན་རང་ལུ་མེདཔ་བཟུམ་ཅིག་འབད་བ་ཅིན་མིང་འདི་དེ་ལས་ཏེ་གྲུབ་མཐའ་མཁན་པོ་ཟེར་མིང་འདི་སློབ་དཔོན་གྱི་མིང་འབག་སྦེ་ཨ་ནི་འདི་ཁུངས་ག་ནི་མེད་ཟེར་མས། ཡོན་ཏན་མེད་པ་ཅིན་དེ་ལས་ཡོན་ཏན་མེདཔ་བཟུམ་ཅིག་འབད་བ་ཅིན་འོག་གི་བློ་གྲོས་འདི་རང་གི་འོག་ལས་འདི་མར་གནས་ར་མི་ཚུགས་ཟེར་སླབ་མས། ཡོན་ཏན་རང་ལུ་ཡོད་པ་བཟུམ་ཅིག་འབད་བ་ཅིན་ཡོན་ཏན་འདི་གི་བྱིན་རླབས་འདི་གིས་སྦེ་གཟི་བརྗིད་འདི་གིས་སྦེ་འོག་གི་འདི་ཚུ་མར་གནས་ཚུགས་ཟེར་མས། དེ་འབད་ནི་འདི་གིས་ཡོན་ཏན་རང་ལུ་མེད་པ་ཅིན་ཡོན་ཏན་གྱིས་སྦེ་འབད་བའི་སྒང་ལས་མེད་པའི་སྒང་ལས་རང་གི་འོག་གི་འདི་ཚུ་མར་རྩ་ལས་པུ་ར་ར་གནས་མི་ཚུགས་སྨ་རེ་ཟེར་ད་ཨ་ནི་སྦེ་གསུངམ་ཨིན་ཟེར་ཨིན་པས་ལགས། ག་དེ་སྦེ་ཨིན་ཟེར་ཅི་རུང་ར་ངེ་གི་ལོ་རྒྱུས་འདི་ཁ་ཟས་ཅིག་ཁྱོད་ཀྱིས་ཉན་དགོ་མནོ་ཅི་ག་ཟེར། ངེ་གི་ལོ་རྒྱུས་འདི་ཁ་ཟས་ཅིག་སྦེ་ཏེ་ཉན་དགོ་མནོཝ་བཟུམ་ཅིག་འབད་བ་ཅིན་ཏེ་ང་གིས་བཤད་གེ་སྨ་རེ་ཟེར་ཞིནམ་ད་རུང་ཏེ་གྲུབ་ཐོབ་ཐང་སྟོང་རྒྱལཔོ་འདི་གིས་དེ་ལས་ཏེ་ལོ་རྒྱུས་སླབ་ནི་གི་དོན་དག་ལུ་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། གཞན་དག་ནང་མ་གླུ་འདི་ཚུ་མ་བཏང་རུང་བཞག་རུང་བཏུབ་པས། ཏེ་ཕར་ར་ཚུར་གྱི་གཏམ་ཨིན་པས། དེ་འབདཝ་ད་ལུ་ཁོང་ར་གཉིས་ཕར་ཚུར་དྲི་བ་དྲིས་ལན་འབད་དོ་བཟུམ་སྦེ་སླབ་སྟེ་ཡོད་པས། དེ་འབདཝ་ད་ལུ་དེ་ཚུ་ནང་ལས་ཐོན་མི་གི་ཚིག་དང་དོན་འདི་ཚུ་གིས་ང་བཅས་ར་ཆ་ཁྱབ་ཀྱིས་གནམ་མེད་ས་མེད་ཕན་ཐོགས་པས་ལགས། ད་ཨ་ནི་འབད་ནི་འདི་གིས་ཏེ་ནཱ་ལས་མར་ཨ་ཙི་ཙི་འགྲེལ་བཤད་རྐྱབ་སྟེ་གི་སྦེ་ཞུ་དོ་ཡི། ལགས་སོ་ལགས། ད་ད་རེས་ནཱ་བཞག་གེ་ལགས། ད་འཕྲོ་མཐུད་ནངས་པ་ཞུ་གེ།